ག་དེ་སྦེ་སྨོ་ཏེ། ད་ཕྱིན་ཆད་ཀྱི་ལམ་མར་འབབ་ནི་འགོ་བཙུགས་ཟེར་ག་ཏེ། འགན་ཟེབ་ཟེབ་ཟེར་མས། ཁྱོད་ལས་བརྟེན་ཏེ་སྦེ་ང་བཅས་ཨ་ལོ་ཚུ་ལུ་ཤེས་ཡོན་ཐོབ་ཚུགས། དེ་ལས་དབྱར་འཚོ་ནི་དབྱར་རྩྭ་དགུན་འབུ་ལུ་སྦེ་འགྱོ་ས་གི་གཟིམ་ཅུང་འདི་ནཱ་ཨིན་མས་ལགས། ལུ་སྦེ་ཆབ་གསང་འདི་ཕར་ཕྱི་ཁར་ཡོད་ལགས། ང་ནཱ་ག་དེ་སྦེ་དཔེ་ཆ་སྟོན་ནི་ཡང་མ་ཤེས། སློབ་དཔོན་འབད་དགོ་མ་མནོ་ཟེར་ཧེ་མ་ལས་སླབ་ཅི་པ་ཏེ་ཁོང་། ང་སློབ་དཔོན་འབད་དགོ་མནོ་མི་འདི་ན་གཞོན་དང་ཨ་ལོ་ཚུ་ལུ་ལམ་བཟངམ་སྟོན་ཚུགས་ནི་འདི་གིས་ལགས། ཀ་ཁ་ག་ང་། ཀ་ཁ་ག་ང་། ཅ་ཆ་ཇ་ཉ། ཅ་ཆ་ཇ་ཉ། སློབ་དཔོན་མཇུག་བར་མར་འགྱོ་ནི་ཨིན་ལོ། འདི་བདེན་ག་ལགས། སློབ་དཔོན་ནཱ་ང་བཅས་དང་གཅིག་ཁར་མི་དགའ་ག་ལགས། ཡོན་ཏན་ཡོད་མི་ང་བཅས་རའི་རྒྱལ་ཁབ་མ་འོངས་པ་ཨིན་མི་སློབ་དཔོན་ནཱ་བཟུམ་ཅིག་ལུ་དགའ་སྐྱིད་མ་བྱུང་མི་འདི་ག་ཅི་ཨིན་ན་སྨོ།